ལགས་སོ་ལགས། དྲི་བ་ཞུ་ནི་གི་གོ་སྐབས་ཐོབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་ར་ད་ངེ་གི་དྲི་བ་འདི་ང་བཅས་ར་ད་རེས་གཞུང་གི་ཁ་ཐུག་ལས་ཏེ་ལྟ་བཤལ་གྱི་སྲིད་བྱུས་འདི་འགྱུར་བ་གནང་པ་ལུ་བརྟེན་ཏེ་གིས་སྦེ་ཏེ་ད་ལྟ་བཤལ་དང་འབྲེལ་བའི་གི་ཚོང་འབྲེལ་ལས་སྡེ་མང་རབས་ཅིག་ལུ་ཏེ་བྱ་སྟབས་མ་བདེཝ་ཐོན་ནུག་ཟེར་ཞུ་ནི་ལགས། ད་ཚོང་འབྲེལ་ལས་སྡེ་ཟེརཝ་ད་ལུ་ང་བཅས་ར་ག་ར་གིས་མ་མཁྱེན་མི་དང་པ་ཟེརཝ་ད་ལུ་ཅིག་ང་བཅས་ར་ཐད་ཀར་ཏེ་ད་ལྟ་བཤལ་གྱི་ནང་ཕྱག་ལཱ་གནང་མི་ཊུར་ཨོ་པ་རེ་ཊརསི་ཨིན་པས་ལགས། དེ་དང་འདྲཝ་སྦེ་སྤྲོ་ཁང་དང་ཟ་ཁང་དེ་ལས་ལམ་སྟོན་པ་དེ་ལས་ང་བཅས་ར་ནཱ་ལག་བཟོ་གི་ལས་སྡེ་ནང་ལས་ཕར་ཕྱག་ལཱ་གནང་མི་ཏེ་དེ་དང་འདྲཝ་སྦེ་ཐ་ན་ང་བཅས་ར་ཏེ་ག་རི་བཏང་མི་ལས་འགོ་བཙུགས་ཏེ་གིས་སྦེ་ཏེ་འདི་ནང་ལུ་སྟབས་བདེཝ་མ་བདེཝ་ཐོན་ནུག་ཟེར་ཞུ་ནི་ལགས། ཏེ་ད་རེས་ནཱ་དེ་གི་ནང་དོན་ཉིད་ལས་ང་བཅས་ར་ནཱ་ཚོང་འབྲེལ་གྱི་ལས་སྡེ་ལྟ་བཤལ་དང་འབྲེལ་བའི་གི་ཚོང་འབྲེལ་ལས་སྡེ་གི་ནང་ལས་ཏེ་སྟབས་མ་བདེཝ་སྦོམ་ཤོས་ཅིག་ཐོན་མི་འདི་ཏེ་ང་བཅས་ར་ཟ་ཁང་འདི་ཚུ་ཨིན་པས་ཟེར་ཞུ་ནི་ལགས། འབྲས་ལྗོངས་ཀྱི་ནང་ལུ་ལགས། ཏེ་ཟ་ཁང་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་དང་པ་ཟེརཝ་ད་ལུ་ཟ་ཁང་ཅིག་གཞི་བཙུགས་འབདཝ་ད་ལུ་ཏེ་དེ་གི་མ་རྩ་འདི་ཚུ་ག་དེ་སྦེ་དགོཔ་ཨིན་ན་ང་བཅས་ག་ར་གིས་མཁྱེན་ཟེར་ཞུ་ནི་ལགས། ཡོདཔ་རང་རང་ལས་བཏོན་མེདཔ་རོགས་ལས་འཚོལ་ཏེ་གིས་སྦེ་དེ་ལས་ཕྱིའི་མ་རྩ་གཞི་བཙུགས་ཀྱི་ཐོག་ལས་སྦེ་གཞི་བཙུགས་འབད་དོ་བའི་མས། དེ་གུ་ལུ་ང་བཅས་ར་ནཱ་ཏེ་ནང་འཁོད་ནང་ལས་ང་བཅས་ར་དངུལ་འབྲེལ་ལས་ཁང་ཚུ་ལས་ཏེ་བུ་ལོན་འདི་ཚུ་སྦོམ་སྦེ་ར་ལེན་དགོ་དོ་འོང་ནི་མས་ལགས། ཏེ་དེ་གུ་ལུ་བཟའ་ཚང་ང་བཅས་ར་ཟ་ཁང་འདི་ལེགས་ཤོམ་ཅིག་ལེགས་ཤོམ་འགྱོ་བ་ཅིན་ཏེ་ལཱ་གཡོག་གི་གོ་སྐབས་ཡང་འབོར་ཆེ་ཏོག་ཏོ་སྦེ་ར་ཁོང་གིས་བཟོ་ཚུགས་པས་ཟེར་ཞུ་ནི་ལགས། དེ་ལས་དེ་དང་འདྲཝ་སྦེ་ང་བཅས་ར་གཞུང་ལུ་ཡང་ཏེ་ད་ཁྲལ་གྱི་ཐོག་ལས་སྦེ་ཏེ་ཁོང་གིས་ཏེ་ལས་ཁྲལ་སྦོམ་སྦེ་ར་ཕུལ་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་ལས་བརྟེན་ཏེ་གིས་སྦེ་ང་བཅས་ར་དཔལ་འབྱོར་གོང་འཕེལ་ལུ་ཡང་ཏེ་འདི་གིས་སྦོམ་སྦེ་ར་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་རེས་ང་གི་ནཱ་དྲི་བ་འདི་ཨ་ནི་ཟ་ཁང་འདི་ཚུ་ལུ་ཏེ་སྟབས་མ་བདེཝ་འདི་སྦོམ་སྦེ་ར་ཐོན་ནུག་ཟེར་ཞུ་ནི་ལགས། ད་རེས་ནཱ་ང་བཅས་ར་སྲིད་བྱུས་ཀྱི་འགྱུར་བ་ལས་བརྟེན་ཏེ་གིས་སྦེ་ཏེ་ལྟ་བཤལ་པ་གི་གྱངས་ཁ་འདི་ཉུང་སུ་འོང་པའི་སྒང་ལས་ཏེ་ང་བཅས་ར་ལཱ་གཡོག་གི་གོ་སྐབས་སྤྲོད་ནི་འདི་ཕར་བཞག། གཞུང་ལུ་ཁྲལ་ཕུལ་ནི་འདི་ཕར་བཞག། ཁོང་ང་བཅས་ར་འཚོ་སྐྱོང་འཐབ་ནི་གི་དོན་ལུ་ཡང་ཏེ་ནཱ་དངུལ་འབྲེལ་ལས་ཁང་གི་ལས་ཁང་འདི་ཚུ་གི་ཁ་ཐུག་ལས་ཏེ་བུ་ལོན་འདི་ཨ་རྟག་ར་སྤྲོད་དགོ་ནི་འདི་གིས་ཏེ་ད་དཀའ་ངལ་འདི་སྦོམ་སྦེ་ར་ཐོན་ནུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ངེ་གི་དྲི་བ་འདི་ཏེ་ད་ལྟོ་སྐབས་སུ་བབ་པ་ཁོང་ལུ་དཀའ་སྡུག་ཡོད་མི་འདི་ལགས། ཏེ་ད་གཞུང་གི་ཁ་ཐུག་ལས་ཐབས་ལམ་གྱི་ལས་རིམ་ག་ཅི་ར་སྒྲིག་སྟེ་ག་རྒྱབ་སྐྱོར་ག་ཅི་ར་གནང་དོ་ག་ལགས་པྲོ་གརམ་ལགས། ཏེ་མ་འོངས་པའི་ནང་ལུ་འབད་བ་ཅིན་སྔོན་མ་བཟུམ་སྦེ་ཨ་རྟག་ཧ་ལུགས་སྦེ་ཏེ་འདི་གུ་ལུ་ད་རུང་ང་བཅས་ར་སྲིད་བྱུས་འདི་ཚུ་ལེགས་བཅོས་འབད་དེ་གིས་སྦེ་ཏེ་ད་གོང་ལས་གོང་འཕེལ་འགྱོ་ནི་གི་དོན་ལས་མ་འོངས་པའི་ནང་ལུ་ཡུན་བརྟན་སྦེ་བཞག་ནི་གི་དོན་ལས་ལགས། ད་སྲིད་བྱུས་དང་ལས་རིམ་འདི་ཚུ་ག་ཅི་ར་ཡོད་ག། ཏེ་ནཱ་བློན་པོ་གི་ཁ་ཐུག་ལས་ཚོགས་མང་ལུ་ཞུ་གནང་དགོ་པའི་གི་དྲི་བ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ།